དེ་ལས་བཙུན་མོ་འོད་འཆང་མ་གིས་རྒྱལ་སྲས་པདྨ་འབྱུང་གནས་ཀྱི་ཕྱག་ལུ་བཟུང་ཞིནམ་ལས་དེ་སྦེ་ཞུ་ནུག། དྲི་མེད་དྲི་བྲལ་ཁྱོད་ནི་གར་བཞུད་པ། བདག་ཀྱང་ཁྱོད་དང་ལྷན་ཅིག་འགྲོ་བར་བགྱི། འོན་ཀྱང་ཕོ་བྲང་འདི་ལ་གཟིགས་ནས་སུ། སྐྱེ་ཤི་མཐར་ཕྱིན་མ་ཐོབ་བར་དུ་བཞུགས། དེ་གི་དོན་དག་འདི་འཇིག་རྟེན་པའི་གི་སྐྱོན་འདི་ཚུ་གིས་མ་པ་ལས་ར་ཏེ་བཀོད་མ་ཚུགས་པའི་གི་སྒྲིབ་མ་ཚུགས་པའི་རྒྱལ་སྲས་པདྨ་འབྱུང་གནས་ཁྱོད་ག་ཏེ་བྱོན་ཏེ་གི་འབད་ས་ཅི་རུང་ང་ཡང་ཁྱོད་དང་གཅིག་ཁར་འགྱོ་ནི་ཡོདཔ་ཅིག་ར་མཛད་དགོ། ཡང་ཅིན་ཏེ་ད་རྒྱལ་པོའི་ཕོ་བྲང་འདི་ལུ་གཟིགས་ཞིནམ་ལས་ད་མ་ཤི་ཚུན་ཚོད་ཀྱི་བར་དུ་འདི་ནང་ར་བཞུགས་དགོ་ཟེར་དེ་སྦེ་སྨྲེ་སྔགས་བཏོན་ཏེ་གི་སྦེ་སྐད་བཏོན་ཏེ་གི་སྔུ་སྟེ་གི་སྦེ་རྒྱལ་སྲས་པདྨ་འབྱུང་གནས་ལུ་དེ་སྦེ་ཞུཝ་ད་ལུ་རྒྱལ་སྲས་པདྨ་འབྱུང་གནས་ཀྱིས་དེ་སྦེ་གསུངས་ནུག། སྤྱོད་པ་བསྲིངས་པས་ཡབ་ཀྱི་ཁྲིམས་དང་འགལ། རྒྱལ་ཁྲིམས་གཉན་པས་ཆད་པས་སྤྱུགས་པར་བགྱི། ལྷ་མིའི་གཟུགས་ཀྱིས་གང་དུ་ཅི་བྱེད་འགྲོ། རྒྱལ་པོའི་བློན་འབངས་རབ་ཏུ་དེ་བཞིན་གྱིས། གསལ་བར་མ་བྱེད་ཕྱི་ཞིག་མཇལ་དུ་འོང་། ང་ར་གིས་འབད་བཞག་ཉན་ནི་འདི་གིས་ར་ཏེ་ཡབ་རྒྱལ་པོའི་གི་ཁྲིམས་དང་འགལ་ཡི། ཁྲིམས་དང་འགལཝ་ལས་ཏེ་རྒྱལ་པོའི་གི་ཁྲིམས་འདི་གནམ་མེད་ས་མེད་བཀའ་གཉན་དྲགས་ཡོདཔ་ལས་ད་རེས་ཚར་གཅིག་ང་རྒྱལ་ཁབ་ནང་ལས་བདའ་བཏང་མི་འདི་རྒྱུ་མཚན་འདི་ལུ་བརྟེན་ཏེ་གི་སྦེ་ཨིན་པས། ལྷ་ཡི་བུ་མོ་བཟུམ་ཡོད་པའི་འོད་འཆང་མ་ཁྱོད་ང་དང་གཅིག་ཁར་ག་ཏེ་འགྱོ་ནི་སྦེ། འགྱོ་ར་མི་དགོ། ད་ང་ཡབ་རྒྱལ་པོ་ཨིནྡྲ་བོ་དྷི་དང་བློན་པོ་འདི་ཚུ་གིས་རྒྱལ་ཁབ་འདི་གནམ་མེད་ས་མེད་བདག་འཛིན་འཐབ་ལས་བདེ་ཏོག་ཏོ་དང་སྐྱིད་ཏོང་ཏོ་ཡོད། ཁྱོད་ང་ལུ་ཆགས་པ་དང་ཞེན་པ་སྐྱེ་མི་དགོ། ལོག་སྟེ་མ་ང་བཅས་ར་གཉིས་ག་དེ་སྦེ་འབད་རུང་ཕྱད་ཚུགས་ཟེར་དེ་སྦེ་གསུངས་ཏེ་འབདཝ་ད་ལུ་བཙུན་མོ་འོད་འཆང་མ་གི་མནོ་བསམ་ལུ་ད་རྒྱལ་སྲས་པདྨ་འབྱུང་གནས་འདི་རྒྱལ་ཁབ་ནང་ལས་བཏོན་བཏང་མི་འདི་ཡབ་རྒྱལ་པོ་རིན་པོ་ཆེ་གི་ཏེ་བཀའ་ར་ཡོདཔ་ཨིན་པས། དེ་མེན་པ་ཅིན་རྒྱལ་སྲས་པདྨ་འབྱུང་གནས་འདི་དེ་སྦེ་ག་གིས་ཡང་བཏང་མི་ནུམ་ཟེར་དེ་སྦེ་མནོ་བསམ་བཏང་སྟེ་གི་སྦེ་ཏེ་རྒྱལ་སྲས་པདྨ་འབྱུང་གནས་ལུ་ཨ་ཙི་ཅིག་བཞུགས་གནང་ཟེར་ཞུ་སྦེ་ཏེ་བཙུན་མོ་འོད་འཆང་མ་གིས་ཡབ་རྒྱལ་པོའི་སྐུ་མདུན་ལུ་ཞུ་བ་དེ་སྦེ་ཕུལ་ནུག། ཅི་ནས་དྲང་པོའི་ཁྲིམས་ཀྱི་ཡུལ་སྲིད་དེ། འབངས་དམག་སྟབས་ལས་མ་ཆག་གྲོས་དག་གསོལ། རྒྱལ་པོའི་ཐུགས་མི་བདེ་བ་ཡིན་ནམ་ཅི། མི་ཕྱུགས་འདི་དང་ཕྱིན་ཆད་འཕྲད་པར་དཀའ། རྒྱལ་པོའི་སྲས་གཅིག་པུ་འདི་མཐར་ཕྱུག་ན། སྲས་ནི་གཞན་མེད་ཁྲིམས་ཀྱིས་ཅི་ཞིག་བྱ། ཁོ་མོ་ཕོ་བྲང་འདིར་ནི་ཅི་ལ་སྡོད། ཟེར་དེ་སྦེ་དེ་གི་དོན་དག་འདི། ཁྱོད་བདེན་འོད་འཆང་མ་ཁྱོད་མི་བདེན་རིགས། ཁྱོད་ཀྱིས་ཟེར་བ་བཞིན་དུ་ཁོ་བོས་ཀྱང་། སྨྲས་ཏེ་ཁ་ལ་ཉན་པར་མ་གྱུར་བས། དེང་འདིར་བདག་གིས་རེ་ཞིག་ཅི་ནུས་ཅི་བྱར་ནུས། དེ་གི་དོན་དག་འདི། ཁྲིམས་ཀྱི་བདག་འཛིན་འཐབ་པའི་གི་རྒྱལ་ཁབ་འདི་ག་ར་ཨིན་ཏེ་གི་འབད་ས་ཅི་རུང་ཏེ་བདེ་ཏོག་ཏོ་སྦེ་སྡོད་ཚུགས་ཟེར་ཏེ་ག་གིས་ཡང་ཤེས། ཏེ་ཨིན་ཏེ་གི་ར་འབད་ས་ཅི་རུང་རྒྱལཔོ་རིན་པོ་ཆེ་གིས་ཕྱག་ལཱ་འདི་བཟུམ་ཅིག་མཛདཔ་ད་ལུ་འབངས་མི་སེར་འདི་ཚུ་དང་གཅིག་ཁར་བསྟུན་གྲོས་གནང་ཞིནམ་ལས་ཏེ་དེ་སྦེ་གྲོས་ཐག་བཅད་གནང་དགོཔ་ཅིག་ཨིན། རྒྱལཔོ་རིན་པོ་ཆེ་གིས་ཐུགས་ཐག་དེ་སྦེ་བཅད་མི་འདི་རྒྱལཔོ་རིན་པོ་ཆེ་ཐུགས་མ་བདེཝ་ག་ཅི་ཡོདཔ་སྨོ། རྒྱལ་སྲས་པདྨ་འབྱུང་གནས་འདི་བཟུམ་ཅིག་དང་ཏེ་ལོག་སྟེ་མ་ལས་མ་པ་ལས་ར་ཕྱད་མི་ཚུགས། རྒྱལཔོ་རིན་པོ་ཆེ་ལུ་ཡོད་རུང་མེད་རུང་སྲས་ཁོ་རྐྱངམ་ཅིག་ལས་བརྒལ་ཏེ་མེད། ད་ཁོ་ཡང་ནཱ་ལས་བདའ་བཏང་ད་པ་ཅིན་ཏེ་སྲས་གཞན་ག་ཡང་མེད། ཏེ་ཁྲིམས་ག་ཅི་ཟེར་མི་འདི་འབད་ནི་ལགས། ཏེ་རྒྱལ་སྲས་པདྨ་འབྱུང་གནས་འདི་ར་ནཱ་མ་བཞུགས་པ་ཅིན་ང་ཡང་ནཱ་ག་ཅི་སྦེ་སྡོད་ནི་ཟེར་དེ་སྦེ་སྔུ་སྟེ་གི་སྦེ་ཞུཝ་ད་རྒྱལཔོ་ཨིནྡྲ་བོ་དྷི་གིས་དེ་སྦེ་གསུངས་ནུག། འོད་འཆང་མ་ཁྱོད་ཀྱིས་སླབ་མི་འདི་བདེན་ར་བདེན། ཁྱོད་ཀྱིས་སླབ་མི་འདི་མི་བདེན་ཟེར་ང་གིས་རྩ་དང་པོ་ལས་ར་མི་སླབ། ཁྱོད་ཀྱིས་སླབ་དོ་བཟུམ་སྦེ་ར་ང་གིས་ཡང་ཏེ་རྒྱལ་སྲས་པདྨ་འབྱུང་གནས་ལུ་ཞུ་དགོ་པས་ཞུ་ཡི། དེ་འབདཝ་ད་རྩ་དང་པོ་ལས་ཉན་མ་བཏུབ། ཨིན་རུང་ཏེ་ང་གིས་རྒྱལ་སྲས་པདྨ་འབྱུང་གནས་ཞུ་ནི་གི་དོན་ལུ་བཀའ་གནང་གེ་ཟེར་ཡབ་རྒྱལ་པོ་ཨིནྡྲ་བོ་དྷི་བྱོན་ཏེ་གི་སྦེ་རྒྱལ་སྲས་པདྨ་འབྱུང་གནས་བཏང་མི་དགོ་པས་ཟེར་ག་དེམ་ཅིག་བཀའ་གནང་སྟེ་གི་ར་འབད་རུང་ཡབ་རྒྱལ་པོའི་བཀའ་ལུ་ག་གིས་ཡང་ཏེ་ཉན་མ་བཏུབ་པས། དེ་ལས་རྒྱལ་སྲས་པདྨ་འབྱུང་གནས་འདི་ག་ལུ་དགུང་ལོ་18་བཞེས་ནུག། ཨ་ནི་གི་སྐབས་སུ་ལུ་ཏེ་རྒྱལ་སྲས་པདྨ་འབྱུང་གནས་རྒྱལ་པོའི་ཕོ་བྲང་ནང་ལས་ཕྱི་ཁ་ལུ་བྱོན་ཏེ་གི་སྦེ་ལྗོན་ཤིང་མྱ་ངན་གྱི་ཚང་ཟེར་མི་ནང་ལུ་བཞུགས་ཏེ་གི་སྦེ་ཏེ་མི་ལེ་ཤ་འཛོམས་མི་ཆ་ཁྱབ་ལུ་དེ་སྦེ་གསུངས་ནུག། ལུས་ནི་མི་རྟག་གཡང་སའི་སྡོང་པོ་འདྲ། དབུགས་ནི་མི་རྟག་ནམ་མཁའི་ན་བུན་འདྲ། ཡིད་ནི་མི་རྟག་བར་སྣང་གློག་དང་འདྲ། ཚེ་ནི་མི་རྟག་ས་ཁའི་ཟིལ་པ་འདྲ། དེ་གི་དོན་དག་འདི་ང་བཅས་ར་ཆ་ཁྱབ་ཀྱི་གཟུགས་འདི་རྟག་པ་བརྟན་པ་ག་ནི་ཡང་མེད། དཔྱེ་བཞག་པ་ཅིན་བྱ་སྦོམ་ཅིག་གི་སྐེད་པ་ལུ་ཡོད་པའི་གི་ཤིང་དང་ཅོག་ར་ར་འཐད། ང་བཅས་ར་ཆ་ཁྱབ་ཀྱི་ཁ་ལས་བཏང་མི་གི་བུང་འདི་རྟག་པ་བརྟན་པ་ག་ནི་ཡང་མེད་པར་ནམ་མཁའ་གི་ས་སྨུག་དང་འདྲ། སེམས་འདི་རྟག་པ་བརྟན་པ་ག་ནི་ཡང་མེད་མི་གནམ་ནུབ་མོ་གློག་སྐྱེམས་དང་འདྲ། ང་བཅས་རའི་གི་ཚེ་འདི་ཡང་རྟག་པ་བརྟན་པ་ག་ནི་ཡང་མེད་པར་རྩྭ་19གི་ཐོག་ཁ་ལུ་ཆརཔ་19གི་ཟིལ་པ་ཆགས་ཆགསཔ་དང་འདྲ། རྟག་པ་བརྟན་པ་ག་ནི་ཡང་མེད་ཞེས་པ་ལ་སོགས་པའི་གི་མགུར་མ་ལེ་ཤ་ཅིག་ར་གསུངས་ཏེ་གསུངས་པའི་གི་སྐབས་སུ་ལུ་ཡབ་ཡུམ་བཙུནམོ་བློན་པོ་དང་འདི་ཚུ་བཅས་པ་ག་ར་ཏེ་ཁོག་པའི་ནང་ལས་དུང་ཧིང་ཐོན་ཡར་སོ་བཟུམ་མའི་གི་ཚོར་སྣང་དེ་སྦེ་བྱུང་ནུག། ཡབ་རྒྱལ་པོ་ཨིནྡྲ་བོ་དྷི་དང་ཡུམ་བཙུནམོ་500དང་བཅས་པ་འདི་ཚུ་ག་ར་གནམ་མེད་ས་མེད་སྐད་ཤུགས་སྦེ་རྐྱབ་སྟེ་བཤུམ་ད་ལུ་དེ་ཁར་ལུ་ཡོད་པའི་གི་འཁོར་འབངས་མི་སེར་འདི་ཚུ་ཡང་ག་ར་གདོང་ལས་ག་ཅི་ལོ་མིག་ཏོ་ལས་མིག་ཆུ་མ་ཤོར་ག་ཡང་མིན་འདུག། དེ་ལས་འདི་གི་སྐབས་སུ་ལུ་རྒྱལ་པོའི་ཕོ་བྲང་རིན་ཆེན་རིན་པོ་ཆེ་ལས་གྲུབ་བཞག་ཅིག་ཡོད་པའི་གི་རྒྱལ་པོའི་ཕོ་བྲང་འདི་ཡང་བཀྲག་ཉམས་སུ་ཅིག་ལུ་ཡར་སོ་ནུག་ཟེར་དེ་སྦེ་ཞུ་ནི་ཨིན། འདི་གི་སྐབས་སུ་ལུ་ཤར་ཕྱོགས་རྒྱལ་པོ་ལྷོ་ཕྱོགས་རྒྱལ་པོ་ནུབ་ཕྱོགས་རྒྱལ་པོ་བྱང་ཕྱོགས་རྒྱལ་པོ་ཟེར་མི་འདི་ལྷ་ཡུལ་འདོད་པའི་ཁམས་འདོད་ལྷ་རིགས་དྲུག་ཟེར་ཡོད་པའི་ནང་ལས་འདོད་ལྷ་དང་པོ་གི་ཏེ་རྒྱལཔོ་ཨིན་ལགས། ཨ་ནི་ཆ་ཁྱབ་ཤར་ཕྱོགས་རྒྱལ་པོ་ལྷོ་ཕྱོགས་རྒྱལ་པོ་ནུབ་ཕྱོགས་རྒྱལ་པོ་བྱང་ཕྱོགས་རྒྱལ་པོ་ཟེར་མི་འདི་ཨ་ནི་རྒྱལ་པོ་ཆེན་པོ་བཞི་ཁོང་གི་བློན་པོ་གཡོག་འཁོར་དང་བཅས་པ་ལེ་ཤ་ཅིག་ནམ་མཁའ་ལས་འཕུར་ཏེ་བྱོན་ཞིནམ་ལས་རྒྱལ་སྲས་པདྨ་འབྱུང་གནས་ཀྱི་སྐུ་མདུན་ལུ་མཆོད་པ་བསམ་གྱིས་མི་ཁྱབ་པ་ཕུལ། རྒྱལ་སྲས་པདྨ་འབྱུང་གནས་ཀྱི་སྐུ་མདུན་ལུ་ཤར་ཕྱོགས་རྒྱལ་པོ་ལྷོ་ཕྱོགས་རྒྱལ་པོ་འདི་ཚུ་གིས་ཡང་ནུབ་ཕྱོགས་རྒྱལ་པོ་བྱང་ཕྱོགས་རྒྱལ་པོ་འདི་ཚུ་གིས་པུས་མོ་ས་ཁ་ལུ་བཙུགས་ཞིནམ་ལས་ལགཔ་ཐལ་མོ་སྦྱར་ཏེ་གི་སྦེ་རྒྱལ་སྲས་པདྨ་འབྱུང་གནས་ལུ་དེ་སྦེ་བསྐུལ་མ་དེ་སྦེ་ཕུལ་ནུག། རྒྱལ་པོས་མཆོད་པས་དབུལ་ཕོངས་སྐྱབས་པ་མེད། སྐྱེ་གནས་སོ་སོ་སྔ་ཕྱི་སྤྲུལ་པའི་སྐུ། པད་འབྱུང་མ་ཡིན་ངེས་འབྱུང་སྟོན་པ་མེད། ཐ་དད་གྲངས་ཅན་ཐེག་པ་སོ་སོ་ཀུན། ལྟ་སྤྱོད་སྦྱོར་བྲལ་དཔལ་མཆོག་སངས་རྒྱས་ལམ། འབྲས་བུ་བདག་གཞན་མཆོག་སྟེ་སངས་རྒྱས་འདུས། རྒྱལ་པོའི་གི་ཁྲིམས་ཀྱི་ཐོག་ལས་སྦེ་ཁྲིམས་བཀལ་བཏངམ་ད་ལུ་ཏེ་ག་ར་ཨིན་ཏེ་གི་འབད་ས་ཅིག་རུང་སྐྱབས་མི་ཚུགས། སྐྱེ་གནས་བཞི་གི་ནང་ན་ལས་མཆོག་ཏུ་གྱུར་པ་རྫུས་སྐྱེས་སྦེ་འཁྲུངས་མི་པདྨ་འབྱུང་གནས་ཁྱོད་མ་གཏོགས་ཏེ་གཞན་ག་ཡང་མེད། འགྲོ་བ་སེམས་ཅན་ལེ་ཤ་ཅིག་ར་རང་རང་སོ་སོ་ཐེག་པ་སོ་སོ་ནང་ལུ་བཀོད་ནི་གི་དོན་ལུ་ཏེ་པདྨ་འབྱུང་གནས་ཀྱི་སངས་རྒྱས་ཀྱི་ལམ་སྒྲུབ་ཞིནམ་ལས་ཏེ་ཁྱོད་ར་དང་གཞན་སེམས་ཅན་འདི་ཚུ་ག་ར་ལུ་སངས་རྒྱས་ཀྱི་གོ་འཕང་ལུ་བཀོད་གནང་ནི་ཨིན་པས་ཟེར་དེ་སྦེ། འདི་གི་དོན་ལུ་ང་བཅས་ཆ་ཁྱབ་ཀྱིས་ཏེ་ཁྱོད་ལུ་ཕྱག་འཚལ་ནི་ཨིན་ཟེར་དེ་སྦེ་བསྐུལ་མ་ཡང་ཕུལ་ཕྱག་ཡང་དེ་སྦེ་ཕུལ་ནུག། དེ་གི་སྐབས་སུ་ལུ་ནམ་མཁའ་ལས་མཁའ་འགྲོ་མ་རིགས་བཞི་འབད་མི་ཅིག་ཞལ་ནང་ལས་གླུ་ལྷང་ལྷང་ཐོན། སྐུ་གཟུགས་ཀྱི་ཞབས་ཁྲ་རྐྱབ་སྟེ་གི་སྦེ་བསུ་བ་ལུ་བྱོན་ནུག། རྒྱལ་སྲས་པདྨ་འབྱུང་གནས་ཀྱིས་ཁོ་ར་ལུ་ཆིབས་ཅིག་ཡོད་དོ་མས། ཨ་ནི་ཆིབས་རྟ་མཆོག་རིན་པོ་ཆེ་འདི་ཡང་ཏེ་མཁའ་འགྲོ་མ་ཆ་ཁྱབ་ཀྱིས་རྒྱན་ཆ་ལེ་ཤ་ཅིག་ར་བཏགས་ཏེ་གི་སྦེ་ཏེ་རྒྱལ་སྲས་པདྨ་འབྱུང་གནས་ཀྱི་སྐུ་མདུན་ལུ་འཁྱིད་འབག་འོང་། རྒྱལ་སྲས་པདྨ་འབྱུང་གནས་འདི་རྟ་མཆོག་རིན་པོ་ཆེ་འདི་ལུ་ཆིབས་བཅུག་ཞིནམ་ལས་མཁའ་འགྲོ་མ་སྡེ་བཞི་འདི་གིས་རྟ་གི་རྐངམ་རེ་རེ་ལས་རྐངམ་བཞི་ལས་རེ་རེ་སྦེ་མར་ལས་ཡར་ད་བཏེགས་ཞིནམ་ལས་ནམ་མཁའ་ལུ་འབག་སོང་། ཤར་ཕྱོགས་རྒྱལ་པོ་ལྷོ་ཕྱོགས་རྒྱལ་པོ་ནུབ་ཕྱོགས་རྒྱལ་པོ་བྱང་ཕྱོགས་རྒྱལ་པོ་རྒྱལ་པོ་ཆེན་པོ་སྡེ་བཞི་འདི་གིས་ཡང་རྒྱལ་སྲིད་སྣ་བདུན་དང་བཅས་པ་སྦེ་སྣ་དྲངས་ཏེ་གི་སྦེ་ནམ་མཁའ་ལས་འཕུར་ཏེ་བྱོན་ཡར་སོ་ནུག། རྒྱལ་སྲས་པདྨ་འབྱུང་གནས་འདི་དེ་སྦེ་མཁའ་འགྲོ་མ་སྡེ་བཞི་འདི་གིས་འོག་ལས་བཏེགས། རྒྱལ་པོ་ཆེན་པོ་སྡེ་བཞི་གིས་ཧེ་མ་བྱོན་ཏེ་གི་སྦེ་མཆོད་པའི་བྱེ་བྲག་བསམ་གྱིས་མི་ཁྱབ་པ་དང་བཅས་ཏེ་ནམ་མཁའ་ལས་འཕུར་བྱོནམ་ད་ལུ་དེ་ཁར་ལུ་ཡོད་པའི་མི་འདི་ཚུ་ག་ར་ངུ་ག་ཅི་འབདཝ་འདྲ་ག་མ་ཤེས་པར་ཏེ་ཤུལ་བདའ་སྟེ་སྐད་རྐྱབ་སྟེ་གི་སྦེ་ངུ་བའི་གི་སྐད་རྒྱལ་ཁབ་ལྟེམ་ལྟེམ་སྦེ་གང་སོ་ནུག། བཙུན་མོ་འོད་འཆང་མ་འདི་ཐུགས་དྲན་མེད་ཀྱི་ངང་དུ་བརྒྱལ། ཁ་འདི་ཚུ་ཡང་ག་ར་སྐམ། སྐད་འདི་ཚུ་ག་ར་བསུབ། དབུགས་ཡང་ཐོན་མ་ཚུགས། མིག་ཏོ་ལས་མིག་ཆུ་ལེ་ཤ་ཅིག་ར་ཤོར་ཏེ་གི་སྦེ་ག་ཡང་མཐོང་མ་ཚུགས། བཙུན་མོ་500པོ་འདི་ཚུ་ཡང་ག་ར་ཉ་ཅིག་བཞག་པ་ཅིན་ཉ་འཇིམ་ས་སྟོང་ནང་ལུ་བཏོནམ་ད་ལུ་ཉ་ག་དེ་སྦེ་གད་མོ་རིལ་ནི་འདུག་གོ། ཨ་ནི་བཟུམ་སྦེ་གི་ཏེ་སྡུག་བསྔལ་མྱོང་། རང་གི་བྱང་ཁོག་གུ་བརྡུང་སྐད་རྐྱབ་ལ་སོགས་པའི་གི་སྡུག་བསྔལ་ལེ་ཤ་ཅིག་ར་བྱུང་ནུག། བདུད་ཀྱི་བློན་པོ་ཆ་ཁྱབ་རྒྱལ་སྲས་པདྨ་འབྱུང་གནས་འདི་ག་ཏེ་བྱོན་སོཔ་ཨིན་ན་ཟེར་དེ་སྦེ་བལྟ་སྟེ་གི་ཧམ་ཐལ་ཏེ་གི་སྦེ་ལུས། ཡབ་རྒྱལ་པོ་ཨིནྡྲ་བོ་དྷི་དང་ཡུམ་བཙུན་མོ་འདི་གིས་གཉིསཔོ་འདི་ཡང་ངེ་གི་བུ་ངེ་གི་ཡུམ་ངེ་གི་སྡུག་བསྔལ་དང་འདྲ་བའི་གི་སྤྲུལ་པའི་སྐུ་མཆོག་འདི་བཟུམ་འདི་ང་བཅས་ཆ་ཁྱབ་ལུ་ཐུགས་རྗེས་བཟུང་ཤིག། བུ་སངས་རྒྱས་གཉིས་པ་དང་སོ་སོ་སྦེ་ཁ་རྗེ་ཡར་སོ་ཡི། ང་བཅས་ཆ་ཁྱབ་སྡུག་བསྔལ་གྱི་ མེ་འདི་གིས་འཚིག་དོ་ཟེར་དེ་སྦེ་སྐད་ཐོན་ཏེ་གི་སྦེ་བཤུམས་ནུག། ཆོས་ཀྱི་བློན་པོ་ཆ་ཁྱབ་ཀྱིས་ཁྱེད་ཀྱིས་ཕྱག་ལེ་ཤ་ཅིག་ར་འཚལ་ཏེ་གི་སྦེ་ང་བཅས་ཆ་ཁྱབ་རྒྱལ་སྲས་པདྨ་འབྱུང་གནས་ཁྱོད་ཀྱི་གདུལ་བྱ་སྦེ་འགྱུར་བཅུག་ཅིག་ཟེར་དེ་སྦེ་སྨོན་ལམ་བཏབ་གནང་ནུག། དེ་སྦེ་ཆོས་ཀྱི་བློན་པོ་ཆ་ཁྱབ་ཀྱིས་རྒྱལ་སྲས་པདྨ་འབྱུང་གནས་མྱ་ངན་གྱི་ཚལ་ནང་ལུ་བསྐྱལ་ཞིནམ་ལས་ཏེ་རང་གི་གཡུས་ཁ་ལུ་ལོག་མ་འོང་མི་གི་ཧེ་མ་ལུ་དེ་སྦེ་གསོལ་བ་བཏབ་ནུག། ཀྱེ། སུས་ཀྱང་འགྲན་ཟླ་བྲལ་བའི་མཚན་དང་དཔེ་བྱད་རྫོགས། ལྟ་བས་ཆོག་ཤེས་དང་འདྲེས་གཟི་བརྗིད་ལྡན། ཨོ་རྒྱན་རྒྱལ་པོའི་སྲས་མཛད་ཆོས་ཁྲིམས་ཅན། པདྨ་རྒྱལ་པོར་གྲགས་ལ་ཕྱག་འཚལ་བསྟོད། དྲང་དོན་རོལ་རྩེད་ཅི་ཡང་སྟོན་མཛད་པའི། པདྨ་རྫུ་འཕྲུལ་ཁྱོད་བདག་ཨ་ལ་ལ། རྒྱལ་པོ་ཉིད་ཀྱི་ཐུགས་དགོངས་མཐར་ཕྱིན་ཚེ། བདག་སོགས་ཨོ་རྒྱན་སྐྱེས་སུ་ཐུགས་རྗེས་བཟུང་། འདི་གི་དོན་དག་འདི་འཇིག་རྟེན་འདི་ནང་ལུ་ག་གིས་ཡང་འགྲན་ཟླ་འབད་མ་ཚུགས་པའི་མཚན་བཟང་པོ་32་དང་དཔེ་བྱད་བཟང་པོ་80་དང་ལྡན་པའི་གཟི་བརྗིད་ཆེ་ཏོག་ཏོ་ཡོད་པའི་ཨོ་རྒྱན་རྒྱལ་པོ་ཨིནྡྲ་བྷུ་ཏི་གི་སྲས་མཛད་དེ་གི་སྦེ་དམ་པའི་ཆོས་ཀྱི་ཁྲིམས་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་བཅའ་གནང་མི་རྒྱལ་སྲས་པདྨ་འབྱུང་གནས་ཁྱོད་ལུ་ང་བཅས་ཆ་ཁྱབ་ཀྱིས་ཕྱག་འཚལ་ཏེ་གི་སྦེ་བསྟོད་པ་ཕུལ་ནི་ཨིན། དྲང་དོན་སེམས་ཅན་འདི་ཚུ་གི་ངོ་ནང་ལུ་མཛད་བྱ་རྣམ་པ་སྣ་ཚོགས་སྟོན་ཞིནམ་ལས་སེམས་ཅན་འདི་ཚུ་ལུ་སེམས་ཅན་འདི་ཚུ་གི་འགྲོ་དོན་མཛད་མི་པདྨ་འབྱུང་གནས་ཁྱོད་ཀྱི་རྫུ་འཕྲུལ་ལུ་བལྟ་སྟེ་ང་བཅས་ཆ་ཁྱབ་ཨ་ལ་ལ་ཟེར་བ་ཅིན་ངོ་མཚར་བའི་ཧ་ལས་པའི་སེམས་དགའ་ཡི་ཟེར་སླབ་པའི་གི་ལོ་རྒྱུས་ཨིན་པས། རྒྱལ་པོ་རྒྱལ་སྲས་པདྨ་འབྱུང་གནས་ཁྱོད་ཀྱི་ཐུགས་ཀྱི་དགོངས་པ་འདི་རྫོགས་ཚར་བའི་གི་སྐབས་སུ་ལུ་ང་བཅས་ཆ་ཁྱབ་ཡང་རྒྱལ་སྲས་པདྨ་འབྱུང་གནས་ཁྱོད་ར་གིས་ར་ཐུགས་རྗེས་བཟུང་དགོ་ཟེར་དེ་སྦེ་གསོལ་བ་བཏབ་སྟེ་གི་སྦེ་ལོག་སྟེ་རྒྱལ་ཁམས་ནང་ལུ་ལོག་ནུག། བཙུན་མོ་འོད་འཆང་མ་ལ་སོགས་པའི་གི་བཙུན་མོ་500་ཐམ་པ་འདི་ཚུ་ཡང་ཏེ་ཕོ་བྲང་ནང་ལུ་ལོག་ཞིནམ་ལས་ཏེ་དམ་བཅའ་དེ་སྦེ་འབད་ནུག། ལྷ་དང་བཅས་པའི་འཇིག་རྟེན་ན། རབ་ཏུ་དཀོན་པའི་སྐྱེས་མཆོག་དང་། ཁོ་མོ་ཅག་རྣམས་དབང་མེད་བྲལ། ཁྱིམ་ཐབ་གཞན་སྲིད་ཅི་ལ་གཅིག། ཕྱིན་ཡང་དགའ་བར་མི་འགྱུར་བས། ཁྱིམ་ཐབ་མི་བྱེད་དམ་བཅའོ། འཇིག་རྟེན་ནང་ལུ་ལྷའི་གཡུས་ཁ་ལུ་ཡང་མེད། འཇིག་རྟེན་ནང་ལུ་ཡང་མེད་པའི་གནམ་མེད་ས་མེད་དཀོན་དྲགས་ཨིན་མི་གི་སྐྱེས་མཆོག་པདྨ་རྒྱལ་པོ་དང་ང་བཅས་ཆ་ཁྱབ་སོ་སོ་སྦེ་ཁ་གྱེས་སོ་ཡི། ད་ཨིན་དེ་གིས་ར་འབད་རུང་ང་བཅས་ཆ་ཁྱབ་ཀྱི་ཏེ་ཕོ་སྐྱེས་གཞན་མི་འདི་ད་གཅིག་ཁར་མ་པ་ལས་ར་ཏེ་གཅིག་ཁར་མ་པ་ལས་ར་མི་སྡོད་ཟེར་དེ་སྦེ་དམ་བཅའ་དེ་སྦེ་བསྐྱལ་ནུག། རྒྱལ་སྲས་པདྨ་འབྱུང་གནས་ཀྱི་སྤྲུལ་པའི་བཟོ་བོ་ལུ་རྒྱལ་སྲས་པདྨ་འབྱུང་གནས་མེད་པའི་གི་ཤུལ་ལུ་སྐུ་ཚབ་སྦེ་པདྨ་སྡོང་པོ་དང་བཅས་པ་ཞིག་བཞེངས་བཅུག་མི་གི་བཞེངས་བཅུག་ཞིནམ་ལས་རྒྱལ་སྲས་པདྨ་འབྱུང་གནས་ཁོ་ར་གིས་རབ་གནས་མཛད་མི་འདི་ལུ་བཙུན་མོ་ཆ་ཁྱབ་ཀྱིས་རྟག་བུ་ན་བུ་སྐོར་ར་རྐྱབ་སྟེ་གི་སྨོན་ལམ་དེ་སྦེ་བཏབ་ནུག། ཀྱེ་ཧོ། འཇིག་རྟེན་ཀུན་ལ་ཁྱད་འཕགས་པའི། སྐྱེས་བུ་ཁྱོད་དང་ད་ལྟ་འགྲོགས་པའི་སྐབས་མེད་ཀྱང་། ཁྱོད་ཉིད་ཆོས་རྒྱལ་འཇིག་རྟེན་མགོན་གྱུར་ཚེ། བདག་ཅག་ཆོས་ཀྱི་བདུད་རྩི་ངོམས་འཐུང་ཤོག། འདི་གི་དོན་དག་འདི། སྟེང་ལྷ་འོག་ཀླུ་བར་མི་འཇིག་རྟེན་འདི་ནང་ལུ་ག་གིས་ཡང་ཏེ་འགྲན་ཟླ་འབད་མ་ཚུགས་པར་ཁྱད་པར་འཕགས་པའི་རྒྱལ་སྲས་པདྨ་འབྱུང་གནས་ཁྱོད་དང་མཉམ་ད་ལྟོ་ང་བཅས་ཆ་ཁྱབ་གཅིག་ཁར་སྡོད་ནི་གི་གོ་སྐབས་མེད་དེ་གིས་ར་འབད་རུང་ནམ་ཅིག་གི་ཚེ་ལུ་རྒྱལ་སྲས་པདྨ་འབྱུང་གནས་ཁྱོད་འཇིག་རྟེན་འདི་གི་འགྲོ་བ་སེམས་ཅན་འདི་ཚུ་གི་སྐྱབས་དང་རེ་ས་ཅིག་ལུ་འགྱུར་བའི་གི་སྐབས་སུ་ལུ་ང་བཅས་ཆ་ཁྱབ་ཀྱིས་ཡང་ཁྱོད་ཀྱི་སྐུ་མདུན་ལས་དམ་པའི་ཆོས་ཀྱི་བདུད་རྩི་འཐུང་བཅུག་ཅིག་ཟེར་དེ་སྦེ་སྨོན་ལམ་བཏབ་གནང་ནུག་ཟེར་དེ་སྦེ་ཞུ་ནི། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་པ་ལས་རྒྱལ་སྲིད་སྤངས་པའི་གི་ལེའུ་17་པ་ཨིན་ཟེར་དེ་སྦེ་ཞུ་ནི། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།